ད་དྲི་བ་བརྒྱད་པ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་མེན་པའི་བཙན་མཁར་གྱི་འཐུས་མི་གིས་སྦེ་ང་བཅས་ར་ནུས་ཤུགས་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དེ་དྲི་བ་དེ་བཀོད་ད་ལགས། ལགས། བཀའ་དྲིན་ཆེ་ལགས་མི་རྗེ། ད་ངེ་གི་དྲི་བ་འདི་ང་བཅས་ར་གྲོང་གསེབ་གཡུས་སྒོ་ནང་ལས་ཕར་གློག་ཤུགས་ཀྱི་ཚད་འདི་ཡར་སེང་སིང་གཱལ་ཕེསི་ལས་ཌ་བཱལ་ཕེསི་གུ་སེང་དགོ་པའི་ཞུ་བ་ཨིན་ཞུ་ནི་ལགས། འདི་དྲི་བ་འདི་འདས་པའི་ཚོགས་ཐེངས་གསུམ་པའི་ནང་ལས་ང་ར་གིས་བློན་པོ་ལུ་ཞུ་ཡི་ལགས། ད་བློན་པོ་གིས་ནཱ་ཚོགས་མི་ལུ་ག་ཅི་ནཱ་ཞུ་གནང་ཡི་ཟེར་བ་ཅིན་ད་ལཱ་འགོ་བཙུགས་ཏེ་ཡོད་ཟེར། ཡར་ལུ་ནཱ་ནང་ལས་མགར་ས་རྫོང་ཁག་ལས་བཙུགས་ཏེ་ཡོད། ད་རྫོང་ཁག་ཁལ་གཅིག་ནང་ཆ་མཉམ་ནང་ཡར་སེང་འབད་དེ་ཕུལ་ནི་ཨིན་ཟེར་མི་འདི་ནཱ་འདི་སྒང་ལུ་ནཱ་གསུངས་གནང་ཡི་ལགས། ད་ཨ་ནི་འབདཝ་ད་ལུ་ད་ལྟོ་མི་སེར་གྱིས་འབད་བ་ཅིན་ད་གྲོང་གསེབ་གཡུས་སྒོ་ནང་ན་ཆ་མང་ཤོས་ཅིག་ནང་ར་འདི་ཆ་མ་ཚུགས་པའི་གི་དཀའ་ངལ་འདུག་ལགས། མ་ལྷོད་མ་ཚུགས་ཟེར། ད་ཨ་ནི་འབདཝ་ད་ལུ་འདི་གི་དཀའ་ངལ་དང་གདོང་ལེན་ག་ཅི་འདུག་ཟེར་བ་ཅིན་ད་ད་ལྟོ་གཡུས་སྒོ་ནང་ཡོད་མི་འདི་སིང་གཱལ་ཕེསི་ད་གློག་མེ་གི་ཚད་གཞི་འདི་དང་པ་ལས་གཉིས་པ་གུ་མེདཔ་ད་ལུ་ཁོང་ལུ་གདོང་ལེན་དང་དཀའ་ངལ་ག་ཅི་འདུག་ཟེར་བ་ཅིན་ཐ་ན་མི་སེར་གྱི་ཁྲུས་ཁང་ཆུང་བ་དང་ཕྲ་རབ་འདི་ཚུ་གི་ལཱ་འབད་དགོ་མནོ་རུང་ར་འདི་གིས་འབད་མི་ཚུགས་པས་ཟེར། ཨ་ནི་གིས་མ་ཚད་ཐ་ན་ང་བཅས་ར་གི་རའིསི་ཀུ་ཀར་ཤུགས་ཚད་ལི་ཊར་7་འབད་མི་འདི་བཙུགས་ད་རུང་ར་འདི་གིས་ལཱ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་གི་དཀའ་ངལ་འདུག་ལགས། ཨ་ནི་གིས་མ་དོ་བར་ཐ་ན་ང་བཅས་ར་ཤིང་སྡོང་འབད་ནི་གི་ཌི་རིལ་མེ་ཤིན་ཅིག་ཡང་འདི་གིས་ལཱ་བཀལ་མི་ཚུགས་པས་ཟེར། ད་ཨ་ནི་འབདཝ་ད་ལུ་ད་མི་སེར་ལུ་ཏེ་ད་རེས་ནངས་པ་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་སྦེ་མི་སེར་འདི་ཚུ་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ཁོང་ལུ་མཁོ་འདོད་བསྐྱེདཔ་ལེ་ཤ་ཨིན་པས་ལགས། ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་འདི་ཚུ་ཡར་སེང་འབད་དེ་གིས་སྦེ་ཨ་ནི་ག་གཞུང་ང་གིས་འགོ་བཙུགསཔ་ད་ར་ཞུ་ཞུཝ་ཨིན་ལགས། ད་མཇུག་བསྡུཝ་ད་ལུ་ད་བློན་པོ་གིས་ག་ཅི་ཞུ་ཡི་ཟེར་བ་ཅིན་ད་མ་རྐྱབ་ཁྱབ་སྦེ་ཏེ་ཡར་སེང་སྦེ་ཕུལ་ནི་ཟེར་མི་འདི་ཡང་ལན་གསུངས་གནང་ཡི། ཨ་ནི་འབདཝ་ད་ལུ་ད་ཕྱག་ལཱ་མཛད་མཛདཔ་ཡོད་པ་ཅིན་ད་ག་དེམ་ཅིག་ལུ་ལྷོད་ཅི་ག་ཟེར་ལགས། དེ་མེད་པ་ཅིན་ད་ནམ་ལས་ཁྱབ་སེ་སྦེ་མི་སེར་ལུ་ཞབས་ཏོག་འདི་ཕུལ་ཚུགས་ནི་ན་འདི་སྐོར་ལས་ཚོགས་མང་ལུ་ཞུ་གནང་ཞུ་ནི་ལགས། ལགས་བཀའ་དྲིན་ཆེ་ལགས།